མཆོག་ཏུ་མི་འགྱུར་གྱི་དངོས་པོ་དང་། སྲིད་ཞིའི་རྣམ་རོལ་གཅིག་ཏུ་ལེགས་སྟོན་པ། ཁྱབ་བདག་དམ་པའི་མགོན་པོ་བཅོམ་ལྡན་འདས། རྡོ་རྗེ་འཆང་དབང་ཞབས་ལ་ཕྱག་འཚལ། ད་གྲུབ་ཆེན་ཏི་ལི་པའི་གི་རྣམ་ཐར་འཕྲོ་མཐུད་དེ་ཞུ་ནི། རྒྱ་གར་གྱི་ཡུལ་མཉན་ཡོད་ནང་ལུ་ཏེ་ཆང་བཙོང་མི་ཉི་མ་འོད་ཟེར་མི་ཅིག་ཡོད་པས་ཟེར་མས། ད་ཨ་ནི་གི་ཆང་འདི་གནམ་མེད་ས་མེད་ཞིམ་ཏོང་ཏོ་ལེགས་ཤོམ་ཡོད་དོ་མས། ལྷ་ཡི་གི་བདུད་རྩི་བཟུམ་སྦེ་ཡོད་དོ་མས། དེ་འབདཝ་ལས་བརྟེན་ཏེ་རྒྱ་གར་མཉན་ཡོད་ཀྱི་མི་ག་ར་གིས་ཨ་ནི་ཆང་བཙོང་མི་ཉི་མ་འོད་ཀྱི་ཆང་འདི་ལྷ་ཡི་གི་བདུད་རྩི་ཅོག་ར་འཐད་གནམ་མེད་ས་མེད་ཞིམ་ཏོང་ཏོ་ཨིན་ཟེར་ཏེ་ཉོ་མི་ལེ་ཤ་ཐོན་ཏེ་སྦེ་ད་ཆང་གི་རིན་ཡང་ཏེ་ད་ཁྱད་ག་ཅི་ལོ་ཆང་གི་རིན་ཡང་ལེ་ཤ་ཐོབ་སྟེ་སྦེ་འབདཝ་ཨིན་པས། དེ་འབད་ནི་འདི་གིས་ད་མོ་གིས་ཆང་ཉོ་མི་གནམ་མེད་ས་མེད་ཁེབ་ས་ལེ་ཤ་ཐོབ་འབད་ནི་འདི་གིས་ཨ་ནི་ཆང་བཙོང་མི་ཉི་མ་འོད་ཟེར་མི་འདི་དུས་རྒྱུན་དུ་ཆང་གི་ལཱ་འབད་དེ་སྦེ་ཏེ་ལུས་སོ་པས་ཟེར་ཨིན་པས། ད་ཚར་གཅིག་ལོ་གཅིག་ཁར་ཨ་ནི་ཆང་བཙོང་མི་ཉི་མ་འོད་ཀྱི་བུ་འདི་ད་ཤིང་འཐུ་བར་འགྱོ་འགྱོཝ་མས། ད་ཨ་ནི་ཤིང་འཐུ་བར་རྒྱབ་ཐལ་བའི་གི་རྟིང་མ་ལུ་ད་གྲུབ་ཆེན་ཏི་ལི་པ་གིས་ཏེ་རྣལ་འབྱོར་པའི་གི་ཆ་ལུགས་སྦེ་ད་ཨ་ནི་ད་ཆང་བཙོང་མི་ཉི་མ་འོད་འབད་སར་འོངམ་མས། ཆང་བཙོང་མི་ཉི་མ་འོད་ཀྱི་ཁྱིམ་ནང་ཁོག་ནང་འཛུལ་འཛུལཝ་ཨིན་པས། ཏེ་དེ་ལས་ཨ་ནི་ཆང་བཙོང་མི་ཉི་མ་འོད་ཀྱིས་ཏེ་ཆང་གི་རྫམ་ཧོ་ཁ་བཏོན་བཏང་བཏངམ་མས། ད་ཨ་ནི་འབདཝ་ད་ཆང་ག་ར་འཛག་སྟེ་སྦེ་ཆང་མེདཔ་སྦེ་ཡར་སོ་ཡི། དེ་ལས་ཆང་བཙོང་མི་ཉི་མ་འོད་འོང་སྟེ་སྦེ་ཏེ་མོ་གིས་ཆང་གི་རྫམ་འདི་གཤམ་ལས་འཛག་མཐོང་། ཆང་གི་རྫམ་འདི་འོག་ལས་དོང་བཏོན་མཐོང་སྟེ་སྦེ་དེ་གིས་མོ་གནམ་མེད་ས་མེད་ཏེ་ཙིགཔ་ཟ་སྟེ་སྦེ་ད་ཨ་ནི་ད་ཏི་ལི་པ་ལུ་གྲུབ་ཆེན་ཏི་ལི་པ་ལུ་དྲངས་ཏེ་སྦེ་ཏི་ལི་པ་གིས་རྣལ་འབྱོར་པའི་ཆ་ལུགས་སྦེ་བྱོན་བྱོནམ་མས། ཨ་ནི་ཁོ་ལུ་དྲངས་ཞིནམ་ཏེ་སྒོ་ཁར་བཏོན་བཏང་ཡི་ཟེར་མས་གྲུབ་ཆེན་ཏི་ལི་པ། དེ་ལས་དེ་ནང་མོ་ངུ་སྦེ་སྡོདཔ་ད་ལུ་ཏེ་དེ་ཅིག་བར་ན་བུ་འདི་འོངམ་མས། བུ་འདི་འོངམ་སྦེ་ཏེ་ཁྱོད་དེ་སྦེ་ག་ཅི་སྦེ་ངུཝ་སྨོ་ཟེར་སླབ་ད་ལུ་ད་ངེ་གི་ཆང་འདི་འོག་ལས་ཏེ་དོང་བཏོན་ཏེ་སྦེ་ཆང་ག་ར་མེདཔ་བཏང་འདུག་ཟེར་ཏེ་ཨ་ནི་སྦེ་སླབ་སླབཔ་མས། ད་དེ་འབད་བ་ཅིན་ད་རྣལ་འབྱོརཔ་འདི་བསད་བཏང་བཏངམ་དྲག་ཟེར་བུ་འདི་གིས་ཨ་ནི་སྦེ་སླབ་ད་ལུ་ཏེ་དེ་ལས་ད་གྲུབ་ཆེན་ཏི་ལི་པ་གིས་བྱི་ལུ་ལུ་སྤྲུལ་ཏེ་སྦེ་དོ་རུང་ཆང་ལྷག་ཡོད་མི་འདི་ཏེ་དེ་ལས་མར་བཏོན་བཏང་བཏངམ་མས། ད་རྫམ་དོང་བཏོན་ཏེ་སྦེ་ཨ་ནི་སྦེ། དེ་ལས་བུ་འདི་དང་ཨ་ནི་ཆང་བཙོང་མི་ཉི་མ་འོད་ཁོང་ཁ་བསྡོམས་ཏེ་སྦེ་ཏེ་ད་གྲུབ་ཐོབ་ལུ་ག་དེམ་ཅིག་ཏེ་དྲང་བརྡུང་འབད་ས་ཅིག་རུང་ཏེ་ག་ཅི་ཡང་ལཱ་ཁག་མ་ཚུགས་ཟེར་མས། གྲུབ་ཆེན་ཏི་ལི་པ་ལུ་ཁོང་གཉིས། དེ་ལས་ད་ཨ་ནི་ཆང་བཙོང་མི་གི་ཨམ་ཉི་མ་འོད་འདི་ཆང་བཙོང་ནི་མེད་པར་ཡུདཔ་ཅིག་ར་བཟའ་ནི་མེད་འཐུང་ནི་མེད་སྦེ་ཏེ་འུ་སྡུག་ཐང་ཆད་སྦེ་ཉམ་ཐག་སྟེ་སྡོད། ཏེ་ཨ་ནི་སྦེ་སྡོདཔ་ད་ལུ་དོ་རུང་ལོག་གྲུབ་ཆེན་ཏི་ལི་པ་གིས་ཧེ་མ་བྱོན་མི་གི་རྣལ་འབྱོརཔ་དེ་གི་ཆ་ལུགས་སྦེ་བྱོན་སྦེ་འབད་ཞིནམ་ད་ཨ་ནི་ཆང་བཙོང་མི་ཉི་མ་འོད་ལུ་ཏེ་ཁྱོད་ག་ཅི་སྦེ་དེ་སྦེ་འུ་སྡུག་ཐང་ཆད་སྦེ་སྡོདཔ་སྨོ་ཟེར་དྲིས་དྲིསཔ་ཨིན་པས། ད་ཨ་ནི་འབདཝ་ད་མོ་སླབ་མས་ཟེར་མས། ང་དེ་སྦེ་མ་སྡོད་པར་ཁྱོད་ཀྱིས་ངེ་གི་ཆང་འདི་ཏེ་ག་ར་མེདཔ་བཏང་ཨ་ནི་སྦེ་འབད་ད་ཡི་ཟེར། དེ་འབདཝ་ལས་ཏེ་ཨ་ནི་ལས་འགོ་བཙུགས་ཏེ་སྦེ་ཏེ་དེ་ལས་ངེ་གི་ཆང་ལུ་བྱི་ལ་གིས་གནོད་དེ་སྦེ་ད་ཆང་བཙོང་ནི་མེད་པར་བཟའ་ནི་མེད་འཐུང་ནི་མེད་སྦེ་ད་ཨ་ནི་སྦེ་དཀའཝ་སྤྱད་སྡོདཔ་ཨིན། ད་ཨ་ནི་སྦེ་སླབ་ད་ལུ་ཏེ་དེ་ལས་ད་རྣལ་འབྱོརཔ་འདི་གིས་ད་གྲུབ་ཆེན་ཏི་ལི་པ་ཨིན་པས། ཨ་ནི་གྲུབ་ཆེན་ཏི་ལི་པ་གིས་ཏེ་ཆང་བཙོང་མི་ཉི་མ་འོད་ལུ་ཁྱོད་ངུ་མི་དགོ། ཁྱོད་ར་ཆང་གི་རྫམ་འདི་ནང་ལོག་ད་ར་བལྟ། ཆང་ཡོད་ཡོད་ཟེར་གསུངམ་ད་ལུ་ཏེ་དེ་ལས་ཨ་ནི་ཆང་བཙོང་མི་ཉི་མ་འོད་ཀྱིས་ད་ཁོ་གིས་གསུངས་མི་འདི་བདེན་ག་མས་ཟེར་མནོ་སྟེ་སྦེ་ཏེ་དེ་ལས་ཆང་གི་རྫམ་འདི་ཁ་ཕྱེ་བལྟ་དོ་ཨིན་པས། བལྟཝ་ད་ལུ་ཆང་ཧེ་མ་བ་ཞིམ་ཧེ་མ་བ་ཕུན་སུམ་ཚོགསཔ་ཏེ་འདུག་ཟེར་མས། དེ་ལས་ཨ་ནི་ཆང་འདི་ཉོ་མི་ལེ་ཤ་འོང་སྟེ་སྦེ་ཏེ་རིན་ལེ་ཤ་ཐོབ་ཅི་ཟེར་མས། ཏེ་དེ་ལས་ད་མོ་གྲུབ་ཆེན་ཏི་ལི་པ་ལུ་དད་དེ་སྦེ་ད་གསོལཝ་བཏབ་ད་ལུ་ཏེ་དེ་ལས་གྲུབ་ཆེན་ཏི་ལི་པ་གིས་མོ་ལུ་དབང་དང་གདམས་ངག་འདི་ཚུ་གནང་རྗེས་སུ་བཟུང་སྦེ་ཏེ་འབད་དེ་སྦེ་མོ་ཡང་ལམ་བསྒོམ་སྟེ་སྦེ་ད་གྲུབ་ཐོབ་སྒྲོན་མ་འཛིན་པ་ཟེར་མི་གི་གྲུབ་ཐོབ་དེ་ལུ་འགྱུར་སོ་ཡི་ཟེར་མས། ཨ་ནི་ད་ལྟོ་ཡང་ཏེ་སོ་སོ་གླིང་གི་དུར་ཁྲོད་ནང་ལུ་བརྟུལ་ཞུགས་ཀྱི་སྤྱོད་པ་མཛད་དེ་སྦེ་བཞུགས་ཡོད་ཟེར། ད་སྒྲོན་མ་འཛིན་པ་ཟེར་མི་འདི་ཨ་ནི་གྲུབ་ཐོབ་དེ་གི་མིང་ཨིན་པས། ད་རྒྱ་གར་བྱང་ཕྱོགས་ཁ་ཐུག་ལུ་ཤན་པ་ཏེ་སེམས་ཅན་བསད་ཅི་ར་ཏེ་ནོར་གླང་མ་ཧེ་ར་ལུག་འདི་བསད་ཅི་ར་ཏེ་ཟ་སྡོད་མི་རོགས་ལུ་བཙོང་ཨ་ནི་སྦེ་ཏེ་དེ་ལུ་འཚོ་སྐྱོང་འཐབ་སྡོད་མི་ཤན་པ་བདེ་བྱེད་ཟེར་མི་ཅིག་ཡོདཔ་ཨིན་ཟེར་མས། ད་ཨ་ནི་འདུལ་ནི་གི་དུས་ལ་བབ་སྟེ་སྦེ་ད་གྲུབ་ཆེན་ཏི་ལི་པ་ཨ་ནི་ཤན་པ་འདི་འབད་སར་བྱོན་ཅི། ཏེ་ཤན་པ་འདི་ལུ་གྲུབ་ཆེན་ཏི་ལི་པ་གིས་ང་ལུ་ཤ་ཅིག་གནང་ཟེར་ཤ་ལྷོང་ལྷོངམ་མས། ད་ཨ་ནི་ཤན་པ་འདི་གིས་མ་ཁྱབ་པའི་གི་བྱིན་མ་བཏུབ་པས་ཟེར་མས། བྱིན་མ་བཏུབ་པར་ཁོ་སྒོ་ཁར་ཡར་སོ། དེ་ལས་ཁོ་སྒོ་ཁར་རྒྱབ་ཐལཝ་ད་ལུ་གྲུབ་ཆེན་ཏི་ལི་པ་གིས་ཁོ་གི་ཤན་པ་འདི་གི་བུ་འདི་བསད་དེ་སྦེ་རོ་འདི་རྫམ་ནང་བཙུགས་ཞིནམ་བཞག་སྦེ་ཏེ་བྱོན་བྱོནམ་མས། བྱོན་སོངམ་མས། དེ་ལས་དེ་ཅིག་བར་ན་ཨ་ནི་ཤན་པ་འདི་ལོག་སྟེ་སྦེ་འོངམ་ད་ལུ་ཁོ་བུ་འདི་ག་ཏེ་མིན་འདུག། དེ་ལས་ཐབ་ཁར་ཡོད་མི་གི་རྫམ་འདི་ཁ་ཕྱེ་བལྟཝ་ད་ལུ་ ད་ཤ་བཙོ་བཙོ་འོང་བལྟ་དགོ་པས་ཟེར་མནོ་སྟེ་སྦེ་བལྟཝ་ད་ལུ་ཨ་ནི་ད་རྫམ་འདི་ནང་ལུ་ཁོ་རའི་གི་བུ་འདི་མཐོང་ཐོབ་ཨིན་ཟེར། བུ་མཐོང་སྟེ་སྦེ་དེ་ལས་ཡ་ངེའི་བུ་འདི་དེ་ནང་བཙོ་ད་འདུག་ཟེར་ངུ་ད་འདུག། ཨ་ནི་སྦེ་འདི་གི་སེམས་ཁར་གནམ་མེད་ས་མེད་ཚ་གྱང་འབག་སྟེ་སྦེ་ཉིནམ་བདུན་ཟེར་མི་འདི་ལྟོ་ཡང་མནོ་བསམ་བཏང་ནི་མེད། ཇ་དང་འདི་ཚུ་ཡང་མནོ་བསམ་བཏང་ནི་མེད་པར་ཞག་བདུན་ཏེ་ཨ་ནི་སྦེ་ཡར་སོ་ཡི་ཟེར་མས། ཏེ་ཞག་བདུན་བཞེས་སྒོ་མ་ཟ་བར་ཨ་ནི་སྦེ་སྡོད་ནི་འདི་གིས་ཏེ་ཉམས་འདི་ཚུ་ག་ར་ཤོར་རུ་ཏོ་ཁོ་ཁོ་སྦེ་སྡོད་དོ་ཨིན་མས་ཨ་ནི་ཤན་པ། ཨ་ནི་སྦེ་སྡོདཔ་ད་ལུ་གྲུབ་ཆེན་ཏི་ལི་པ་གིས་ད་ཨ་ནི་ཤན་པ་འདི་ད་ངུ་སྡོད་ས་ལུ་བྱོན་ཏེ་སྦེ་ཏེ་ཁྱོད་ག་ཅི་འབད་སྨོ་ཟེར་གསུངས་ནུག། ཨ་ནི་ཤན་པ་འདི་གིས་ངེ་གི་བུ་ཁྱོད་ཀྱིས་བསད་ད་ཨ་ནི་སྦེ་འདི་ང་ཨ་ནི་སྦེ་སྡུག་བསྔལ་ཕོག་སྟེ་སྦེ་ངུ་ཡི་ཟེར་ཞུཝ་ད་ལུ་ཁྱོད་ཁྱོད་ར་གི་བུ་གཅིག་བསད་པ་ལུ་སྡུག་བསྔལ་ཨ་ནེམ་ཆེ་བ་ཅིན་ཏེ་ཤན་པ་ཁྱོད་ཀྱིས་རོགས་ཀྱི་བུ་ཏེ་དེ་ལས་ག་ར་ཁྱོད་ཀྱིས་བསད་དོ་མས་ཟེར། ཏེ་དེ་ཚུ་ལུ་ཏེ་སྡུག་བསྔལ་ཁྱོད་ཀྱིས་ཏེ་བརྒྱ་འགྱུར་སྟོང་ལས་ཀྱིས་ཆེཝ་སྦེ་འོང་ཟེར། ཁྱོད་བུ་གཅིག་བསད་པ་ལུ་སྡུག་བསྔལ་ཨ་ནི་ཚུ་ཚུ་ཨིན། གཞན་མི་རོགས་བུ་ལེ་ཤ་བསད་མས། ཨ་ནི་ལུ་དེ་ཚུ་ཚུ་གི་དེ་བ་ལྷག་པའི་གི་སྡུག་བསྔལ་ལེ་ཤ་འོང་། དེ་འབད་བ་ཅིན་ད་རང་གི་བུ་བསད་པ་ལུ་དེ་ཚུ་ཚུ་སྡུག་བསྔལ་འདུག། སྡུག་བསྔལ་དེ་ཚུ་ཚུ་འབད་བ་ཅིན་གཞན་གྱི་བུ་བསད་པ་ལུ་ཏེ་སྡུག་བསྔལ་ལོག་འཇལ་སླབ་མི་ཚུགས་པས་ཟེར། ཏེ་སྡུག་བསྔལ་དེ་སྦེ་ཡོད་བཞིན་དུ་ཁྱོད་ཀྱིས་ཁྱོད་རའི་གི་བཟའ་ནི་དང་འཐུང་ནི་གི་དོན་དག་ལུ་ཨ་ནི་རོགས་ཉེས་པ་མེད་པའི་གི་སེམས་ཅན་འདི་ཚུ་ག་ཅི་སྦེ་བསད་སྨོ་ཟེར། ཏེ་གྲུབ་ཆེན་ཏི་ལི་པ་གིས་ཨ་ནི་སྦེ་གསུངས་སོ། ད་ཨ་ནི་སྦེ་གསུངམ་ད་ལུ་ཨ་ནི་ཤན་པ་འདི་གིས་སླབ་ཨིན་ཟེར་མས། ད་ངེ་གི་བུ་ཆུང་མ་འདི་ནཱ་ལས་ཕར་ད་ང་སེམས་ཅན་བསད་ནི་སྤང་ནི་སེམས་ཅན་མི་བསད་ཟེར། ད་ཨ་ནི་སྦེ་ད་སེམས་ཅན་མི་བསད་པའི་ཁས་བླངས་དམ་བཅའ་ཕུལ་ཚརཝ་ད་ལུ་ཏེ་གྲུབ་ཆེན་ཏི་ལི་པ་གིས་ད་ཁོ་གི་བུ་ཏེ་བསད་དེ་སྦེ་རྫམ་ནང་བཙུགས་བཞག་མི་འདི་ཏེ་ཧེ་མ་ཨ་རྟག་ཁ་ལུ་ག་ཨིནམ་སྦེ་ཏེ་དེ་ལུ་བཟོ་གནང་སྦེ་འབདཝ་ཨིན་ཟེར་མས། དེ་གིས་ཤན་པ་འདི་གནམ་མེད་ས་མེད་སེམས་དགའ་ར་སྟེ་སློབ་དཔོན་ལུ་གནམ་མེད་ས་མེད་དད་པ་དང་མོས་གུས་སྐྱེས་ཏེ་སྦེ་ཏེ་སློབ་དཔོན་གྱི་ཞབས་ལུ་གཏུགས། ད་གྲུབ་ཆེན་ཏི་ལི་པ་གི་ཞབས་ལུ་ཕྱག་འཚལ་ཨ་ནི་འབདཝ་ད་ལུ་ཏེ་ད་གྲུབ་ཆེན་ཏི་ལི་པ་གིས་ཨ་ནི་ཤན་པ་འདི་རྗེས་སུ་བཟུངམ་ད་ལུ་ཏེ་མཐའ་མཇུག་ལུ་ཨ་ནི་ཤན་པ་འདི་ཏེ་གྲུབ་ཐོབ་མཁས་དྲགས་ཏེ་དེ་ལས་གྲུབ་ཐོབ་ཅིག་ལུ་འགྱུར་སོ་ཡི་ཟེར་མས། ཨ་ནི་གྲུབ་ཐོབ་ལུ་འགྱུར་ཏེ་སྦེ་ད་ལྟོ་ཡང་ཏེ་དེ་ལས་རྒྱ་གར་ནང་གི་སྲིན་པོའི་གི་གླིང་ཟེར་མི་གི་གཡུས་ཚན་འདི་ནང་ལུ་ད་ལྟོ་ཡང་བཞུགས། དོ་རུང་ཚར་ཅིག་འབདཝ་ཅིག་ཁར་ལུ་ད་ཤྲི་ན་ག་ར་ཟེར་མི་འདི་ནང་ཨིན་མས། རྒྱ་གར་གྱི་གྲོང་ཁྱེར། ད་ཨ་ནཱ་ལུ་ད་ཞབས་ཁྲ་གནམ་མེད་ས་མེད་ལེགས་ཤོམ་སྦེ་འཐེན་མི། ད་ད་ནཱ་འབད་བ་ཅིན་སིང་གར་ཨིན་མས་ཞབས་ཁྲ་འཐེན་མི། ཨ་ནི་ཞབས་ཁྲ་གནམ་མེད་ས་མེད་ལེགས་ཤོམ་སྦེ་འཐེན་མི་འཐེན་པའི་ཁར་ལུ་ཏེ་ང་རྒྱལ་ཡོད་མི་གི་ཞབས་ཁྲ་འཐེན་མི་ཅིག་ཡོདཔ་ཨིན་ཟེར་མས། ཨ་ནི་ཁོ་གི་ཞབས་ཁྲ་འདི་ལུ་ད་ཨ་ནི་རྒྱ་གར་ནང་གི་མི་འདི་ཚུ་གིས་གནམ་མེད་ས་མེད་དགའ་དོ་ཨིན་པས། དེ་འབད་ནི་འདི་གིས་ཏེ་ཁོ་གི་ཞབས་ཁྲ་འདི་ཉན་མི་གནམ་མེད་ས་མེད་འོང་དོ་ཨིན། དེ་འབདཝ་ལས་ཏེ་ཨ་ནི་རྒྱ་གར་གྱི་གྲོང་ཁྱེར་ཤྲི་ན་ག་ལུ་ཡོད་མི་གི་ཞབས་ཁྲ་འཐེན་མི་མི་འདི་ཏེ་གནམ་མེད་ས་མེད་ཏེ་དེ་ལུ་ཏི་རུ་ད་ཁོ་གིས་ཞབས་ཁྲ་འཐེན་པ་དང་མི་ལེ་ཤ་སྤུངས་འབད་ནི་འདི་གིས་དེ་གི་ལས་ཏི་རུ་ལེ་ཤ་ཐོབ་སྡོད་པས་ཟེར། དེ་ལས་གྲུབ་ཆེན་ཏི་ལི་པ་གིས་ཨ་ནི་ད་ཞབས་ཁྲ་འཐེན་མི་འདི་དུས་དུས་ལ་བབ་གཟིགས་ཏེ་སྦེ་ཏེ་ཁོ་ཁྲོམ་གྱི་སྦུག་ལུ་ཏེ་དེ་ལས་ད་ལྟདམོ་སྟོན་ཏེ་སྦེ་ཞབས་ཁྲ་འཐེན་ཏེ་སྦེ་བཞུགས་ད་སྡོདཔ་ད་ལུ་ཨ་ནི་གྲོང་ཁྱེར་ནང་གི་མི་ཞབས་ཁྲ་འཐེན་མི་འདི་ཏེ་གྲུབ་ཆེན་ཏི་ལི་པ་གིས་ཁོ་བཟུམ་མའི་གི་ཞབས་ཁྲ་འཐེན་ཚུགས་མི་གི་ཕོ་རྒས་མི་སོ་སོ་ཅིག་ལུ་སྤྲུལ་ཏེ་སྦེ་ཏེ་ཕར་ས་གོ་སོ་སོ་ཅིག་ནང་ལུ་དོ་རུང་ཨ་ནི་ཁོ་བཟུམ་མའི་ཞབས་ཁྲ་འཐེན་སྦེ་ཨ་ནི་སྦེ་བཞུགས་བཞུགསཔ་ཨིན་ཟེར། ད་ཨ་ནི་འབདཝ་ད་ལུ་ཨ་ནི་རྒྱ་གར་གྱི་གྲོང་ཁྱེར་ཤྲི་ན་ག་ནང་ལུ་ཡོད་མི་གི་ཞབས་ཁྲ་འཐེན་མི་གི་མཁས་མཆོག་འདི་ད་ཨ་ནི་ཏི་ལི་པའི་སྤྲུལ་པ་ད་ཏི་ལི་པ་གིས་ཞབས་ཁྲ་འཐེན་མི་ཁོ་བཟུམ་ཅིག་ལུ་སྤྲུལ་ཏེ་ཡོདཔ་སྨོ། ཨ་ནི་དང་ཁོང་གཉིས་ཏེ་དེ་ལས་ད་ཞབས་ཁྲ་འཐེན་ནི་ག་མཁས་ག་བལྟ་སྟེ་སྦེ་ཏེ་ད་ཞབས་ཁྲ་འཐེན་ནི་ག་དྲག་པས་ན་བལྟ་དོ་ཨིན་པས། ད་འགྲན་བསྡུར་འབདཝ་ཨིན། ཏེ་འགྲན་བསྡུར་འབདཝ་ད་ལུ་གྲུབ་ཆེན་ཏི་ལི་པ་ལུ་ད་ཨ་ནི་རྒྱ་གར་ནང་གི་ཞབས་ཁྲ་འཐེན་ནི་མཁས་མཆོག་འདི་གིས་འགྲན་ཟླ་འབད་མ་ཚུགས་ཟེར་མས། དེ་འབདཝ་ལས་བརྟེན་ཏེ་ད་ཨ་ནི་ད་ཤྲི་ན་གར་གྱི་གྲོང་ཁྱེར་ནང་གི་ཞབས་ཁྲ་འཐེན་མི་གི་མི་འདི་ཡ་ད་ང་དང་འགྲན་བསྡུར་འབད་མི་འདི་མི་འདི་མེན་པས། ལྷ་ཨིན་ན་ཀླུ་ཨིན་ན་ག་ཨིན་ན་མནོ་སྟེ་སྦེ་ཏེ་མནོ་བསམ་བཏང་སྡོདཔ་ད། ད་གྲུབ་ཆེན་ཏི་ལི་པ་གིས་ཁོ་རའི་གི་སྐུ་ག་ཨིན་མི་ངོ་མ་འདི་ཏེ་ཁོང་ཆ་ཁྱབ་ལུ་སྟོན་གནང་ནུག་པ་ཨིན་ཟེར་མས། ཏེ་སྟོན་གནངམ་ད་ལུ་ཁོང་ཡང་ཏེ་ཧེང་སྐལ་ལ་ཏེ་དེ་ལས་རྫུ་འཕྲུལ་ལུ་དད་དེ་སྦེ་ད་རྗེས་སུ་བཟུང་གནང་ཟེར་གྲུབ་ཆེན་ཏི་ལི་པ་ལུ་གསོལཝ་བཏབ་དོ་མས། ཨ་ནི་ཞབས་ཁྲ་འཐེན་མི་གི་མི་འདི་གིས། ཨ་ནི་གསོལཝ་བཏབ་ད་ལུ་ཏེ་གྲུབ་ཆེན་ཏི་ལི་པ་གིས་ཨ་ནི་ཤྲི་ན་གར་ནང་གི་ཞབས་ཁྲ་འཐེན་མི་གི་བུམོ་འདི་ཏེ་རྗེས་སུ་བཟུང་སྟེ་གྲུབ་པ་ཐོབ་སྦེ་ཡར་སོ་ཡི་ཟེར་མས། ད་ཨ་ནི་གྲུབ་པ་ཐོབ་ད་ལུ་དབྱངས་ཅན་ཟེར་མི་གི་ཏེ་ན་ག་ར་གི་གྲོང་ཁྱེར་ནང་ལུ་སྐུ་ལུས་མ་སྤངས་པར་བཞུགས་ཟེར་མས། ད་